Kuzuzangpo Films. ད་འདི་ཚུའི་སྐོར་ལས་མནོ་བསམ་ལེགས་ཤོམ་སྦེ་བཏང་དགོཔ་ག་ནི་ཡང་མེད། ང་བཅས་ར་མི་སེར་ཚུ་རང་དོན་འདི་རྐྱངམ་ཅིག་བལྟ་བ་ཅིན་མི་དབང་མངའ་བདག་རྒྱལ་པོའི་ཐུགས་ཀྱི་དགོངས་གཞི་ཚུ་ག་དེ་སྦེ་འགྲུབ་ནི་སྨོ། ངོ་ལོག་ངོ་ལོག་ཟེར་སླབ་པའི་ཕྱི་ཁ་ལས་ར་ཐོན་མི་དགོ། ང་བཅས་ར་རྒྱལ་ཁབ་ནང་ན་ར་ཡོད། གཞུང་དང་མི་སེར་ཚུ་བཅོམ་ཟ། ལཱ་ངན་འབད། རང་ཟ་བའི་བང་ཆེན་ནང་ཆབ་གསང་འབད། ངོ་ཚ་ནི་མེད་མི་ཅོག་ཅོག་ཚུ། རོགས་ཨ་ཁེ་ཟེར་མི་འདི་ཨ་ནི་བཟུམ་ཅིག་ལུ་སླབ་མེན་སྨོ། ཁྱེད་ཚུ་ལུ་ངོ་སྤྲོད་རྐྱབ་ནི་ཨིན། སྐུ་གཟུགས་བཟང་པོ། ངེའི་མིང་ཨ་ཁེ་ཨིན་ལགས། ཕོ་རྒྱས་ཨ་ཁེ་ང་བའི་ཅ་ལ་ཨ་ཁུ་མ་ཚད་བུམོ་ཚུ་གི་སེམས་ཡང་ཨ་ཁུ་ནི་ཨིན། ཝའི་ཝའི་ཆ་རོགས་ཚུ་ཐིམ་ཕུག་ལྷོདཔ་ད་ལུ། ཝའི་ཝའི་ཆ་རོགས་ཚུ་རྒྱལ་ས་ལྟེ་བ་ལྷོདཔ་ད་ལུ། ད་ཤོ་ཏ་མི་པྲ་ཏོ་ཨམ་ཏ་མི་སན་ཏ་ཕི། ད་ཤོ་ཏ་མི་པྲ་ཏོ་ཨམ་ཏ་མི་སན་ཏ་ཕི། ང་བཅས་མི་སྤྱང་ཀ། སྤྱང་ཀ་སྤྱང་ཀ་སྤྱང་ཀ། ཐེ་ཐེ་ཊེག་སི་ཐེ་ཐེ་རྐང་ཐང་། སི་ཊེན་ཌར་སྨོ། སི་ཊེན་ཌར་སྨོ། བྱོན་བྱོན། སི་ཊེན་ཌར་སྨོ། ཝའི་ཨ་ཞང་རྩིས་པ། ད་ཅི་ལས་སྨོན་ལམ་བཏབ་ནང་འགྱོ་ཡི། སྨོན་ལམ་རྗེས་སུ་ར་དོན་ཐོན་ནི་མིན་ནུག་ཏེ། ཆར་པ་སྦེ་ཐོན་ནི་ཡོདཔ་མས་ག་ལགས། ཨ་པ་ཁྱོད་ར་ཨ་ནི་སྦེ་ར་སྡོད་ཤིག། ངེའི་འདི་མོ་བཏབ་ར་མ་བཏབ་ལས་ར་དོན་ཅིག་ཐོན་ཡི་མས། ནམ་ཅིག་གི་ཚེ་རོགས་ཀྱིས་ཁྱོད་ཀྱི་བཟའ་བཏུབ་གུ་ཚ་ཏོག་ཏོ་སྦེ་བླུགས་བྱིནམ་ད་ཤེས། ཨ་ནི་འབད་བ་ཅིན་ང་ཙམ་ཙམ་སྦེ་སྡོད་གེ། ཤོག། ཆ་བུ་ཆ་ཆི་ཅི་ན་ད་ཀ་ཤོག་ཤོག། ང་བཟུམ་མི་ཉམ་ཆུང་ལྟ་བུ་ཚུ་ངོ་རིས་མེད་མི་མེདཔ་ར་འདི་མེན། ཨ་ཙི་ཙི་ཡོད་མི། ཁྱོད་ང་ཨ་ཙི་ཙི་དགའ་བྱིན་ཚུགས་ག། ང་ཨ་ཁེ། ཁྱོད་ངེའི་ཨ་ཁེ་འབད་ན། རྩ་རྒས་འདི་ཚུ་གིས་དེ་སྦེ་བྱིནམ་མེན་སླབ་འགོ་བཙུགས་ཅི་མས། ཁྱོད་མེད་པར་ངེའི་མི་ཚེ་ནང་མེ་ཏོག་ཤར་བཟུམ་སྦེ། ད་ཁྱོད་ཀྱིས་ར་མཁྱེན་ན་མེན་བུ་ངེ་གི་ལམ་སྟོན་འདྲ། གཅིག་གཉིས་གསུམ་བཞི་ལྔ་དྲུག་བདུན་གྱི་ཆེད་དུ་ཁ་ཟས་ང་གིས་སླབ་གེ། ཀ་ཁ་ག་ང་ཅ་ཆ་ཇ་ཉ་ཁྱོད་ཀྱི་དུང་བའི་རྩ་བ་བཞག་ཉ། ཁུ་སིམ་སིམ་ཁུ་སིམ་སིམ་ཁྱོད་ལུ་ང་གིས་སླབ་གེ། ཁུ་སིམ་སིམ་ཁུ་སིམ་སིམ་ནམ་ཅིག་རྩ་བ་སླབ་གེ། I love you. I need you. I love you. ད་རེས་འབདན་ང་ཞག་སྦོམ་སྦོམ་ཉལ་ཚུགས་ནི་མེན་སྨོ། ཁྱོད་སླབ་པའི་ལོ་ཚུ་ནམ་སླབ་ཚུགས་མ་མནོ་སྟེ་ད་རེས་མེད་པ་ཏེ། ད་ཁྱོད། ང་ཁྱོད་ལུ་ཕྲང་སྦེ་ར་སླབ་པ་ཅིན་ད་རེས་ཁྱོད་ཀྱིས་ང་ལུ་ག་དེ་སྦེ་སླབ་འོང་ག་ཟེར་བལྟ་ནི་སྦེ་སྡོད་སྡོདཔ་ཨིན། ག་ནི་འདི་ཧེ་མ་ལས་དགའ་ཡི་པ། པ་ཏེ་མདང་ཞག་ལས་དགའ་ཡི་ཟེར་སླབ་རུང་བཏུབ་པས་ཏེ། ང་ད་རེས་དེ་ཚུ་གི་ཏི་རུ་ར་བཏང་དགོཔ་མ་ཐོནམ་འོང་ཏེ། ཁྱོད་བུཚ་འདི་ཚུ་ཨ་ཙི་དཀའཝ་མ་སྤྱད་པར་འདི་ང་བཅས་འཇམ་ཏོང་ཏོ་སྦེ་ག་ཏེ་ཉན་བཏུབ་ནི་ས། དེ་འབདཝ་འདི་ང་ཡར་སོ་ཡི།